སོ་ལགས། སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ད་རེས་ང་བཅས་ཀྱིས་ག་ཅི་གི་སྐོར་ལས་སྦྱོང་བརྡར་འབད་ནི་སྨོ་ཟེར་བ་ཅིན་ད་ཁ་ཙ་ཁ་ཉིནམ་ང་བཅས་ཀྱིས་སྨོན་ལམ་གྱི་ཏེ་དེ་ལས་དཔེ་ཆ་བཟོ་ཡོདཔ་སྨོ་ལགས། ད་ཨ་ནི་དཔེ་ཆ་འདི་བཟོ་ཡོད་མི་འདི་གིས་ཏེ་དེ་ལས་ད་པགས་ཀོ་ཅིག་ཏེ་ག་དེ་སྦེ་བཟོ་ནི་ཨིན་མིན་ན་གི་སྐོར་ལས་ཅིག་སྦྱོང་བརྡར་ཅིག་འབད་བལྟ་གེ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཀི་རེཊ་ནིའུ་པེཇ་ནང་ལུ་བྱོན། ཏེ་པི་རིནཊ་ནང་ལུ་བྱོན། ད་ཁ་ཙ་ཁ་ཉིནམ་སའིཛ་ག་ཅི་གི་བཟོ་ཡི་ཟེར་སླབ་ད་ལུ་A5ནང་ལུ་བཟོ་ཡི་སྨོ་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱིས་A5གི་འདི་གདམ་ཁ་རྐྱབ། ཏེ་དེ་ལས་ཨ་ནི་ཚད་གཞི་འདི་ཨིན་ཅིས་ནང་ལུ་བཞག། ཏེ་དེ་ལས་ཀི་རེཊ་ནང་ལུ་བྱོན་སྦེ་འབད་ཚར་བ་ཅིན་ད་དེ་ལས་པེཇ་ནང་ཐོན་ཡི་སྨོ་ཤིག་ལགས། ད་དེ་ལས་པེ་ཇེས་ནང་ལུ་བྱོན། ད་པེ་ཇི་ཧམ་པ་གསུམ་དེ་ཅིག་ལེན། ཏེ་དེ་ལས་ཨ་ནི་གུ་མནན། ཨ་ནི་Allow document pages to shuffle ཟེར་མི་འདི་ཨན་ཊིག་བཟོ། ཏེ་དེ་ལས་ཨ་ནི་འཐེན་པ་ཡར་བཀལ་ནི་ར་ཨིན་ལགས། ཏེ་ཨ་ནི་འཐེན་པ་ཡར་བཀལ་བཀལ་ཚརཝ་ད་ལུ་ད་ཨ་ནི་སྦུག་གི་པེ་ཇི་འདི་སི་ལེཀཊ་རྐྱབ། ཏེ་དེ་ལས་པེ་ཇི་ཊུལ་ཨ་ནཱ་ལུ་པེ་ཇི་ཊུལ་འདུག་པ་སྨོ་ལགས། པེ་ཇི་ཊུལ་གུ་མནན། ད་མནན་ཚར་བའི་ཤུལ་ཤུལ་ལུ་ད་དེ་ལས་ང་བཅས་ཀྱིས་ད་ཀི་དེབ་ཅིག་བཟོ་འོངམ་ད་ལུ་ཏེ་དེ་ལས་ཀི་དེབ་འདི་གི་ཤོག་གུ་གི་ད་མང་ཉུང་གི་ཚད་གཞི་ལུ་དཔག་ཞིནམ་ད་སྦེ་ཏེ་དེ་ལས་ང་བཅས་ཀྱིས་ཨ་ནི་རྒྱབ་ཁ་ལས་གུ་ཅིག་ཡོདཔ་སྨོ་ཤིག་ལགས། རྒྱབ་ཁ་གི་ཨ་ནི་སི་པའིན་ཟེར་སླབ་མི་འདི་ཨིན་མས། ད་ཨ་ནི་བཟོ་དགོ་པས་པ་ལགས། ད་ཨ་ནི་བཟོཝ་ད་ལུ་ད་ང་བཅས་ཀྱིས་ག་དེ་སྦེ་བཟོ་ནི་སྨོ་ཟེར་སླབ་ད་ལུ་ད་ད་ལྟོ་ང་བཅས་ཀྱིས་ཤོག་གུ་འདི་300ཡོད་པའི་གི་དབང་དུ་བཏང་ཡི་སྨོ་ལགས། ཤོག་གུ་པེ་ཇེས་300ཡང་མེན་ན་ཏེ་དེ་ལས་ཤོག་གུ་པེ་ཇེས་ཤོག་གྲངས་500ཡོད་པའི་དབང་དུ་བཏང་། 500ཏེ་དེ་ལས་ཨིན་ཊུ་རྐྱབ། ཏེ་དེ་ལས་ག་ཅི་རྐྱབ་ནི་ཟེར་སླབ་པ་ཅིན་ཏེ་0.090mm ཟེར། ད་ཨ་ནི་སྦེ་རྐྱབ་ཞིནམ་ད་སྦེ་ཏེ་བཟོ་ནི་ཨིན་ཟེར་ཞུ་དོ་ལགས། ཏེ་ད་ཏེ་དེ་སྦེ་རྐྱབ་ཞིནམ་ད་སྦེ་ག་ཅི་སྦེ་དེ་སྦེ་བཟོ་དགོཔ་ཨིན་ན་ཟེར་སླབ་ད་ལུ་ད་ང་བཅས་ཀྱི་ཤོག་གུ་གི་མཐུག་ཚད་འདི་འདྲ་མིན་རྣམ་པ་སྣ་ཚོགས་ཅིག་ར་འདུག་ལགས། ཏེ་ང་བཅས་ཀྱི་ཨ་ནཱ་གི་སྦུག་གི་འདི་གུ་འདི་ཏེ་ཤོག་གུ་གི་མཐུག་ཚད་དང་འཁྲིལ་ཞིནམ་ད་སྦེ་བཟོ་དགོཔ་ད་ལུ་ཏེ་ད་ལྟོ་ང་བཅས་ཀྱི་ཤོག་གུ་གི་མཐུག་ཚད་ག་དེམ་ཅིག་ལས་ཏེ་ལྟ་གྲངས་ཨིན་ཟེར་སླབ་ད་ལུ་ད་GSM ཟེར་སླབ་མས། ཏེ་ཤོག་གུ་གི་ཚད་གཞི་ཏེ་GSM ཟེར་མི་འདི་གུ་ལས་འགྱོཝ་ད་ལུ་ཏེ་70GSM ཟེར་སླབ་མི་ཤོག་གུ་འདི་གུ་ལུ་ཏེ་ལྟ་འོངམ་ད་ལུ་ཏེ་ཤོག་གུ་འདི་གི་མཐུག་ཚད་འདི་ག་དེམ་ཅིག་འདུག་ཟེར་སླབ་ད་ལུ་ཏེ་70GSM ཤོག་གུ་གཅིག་གི་མཐུག་ཚད་འདི་ཏེ་0.090mm ཨིན་པས་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཨིན་ཊུ་ཏེ་500རྐྱབ་ཞིནམ་ད་སྦེ་ཏེ་དེ་ལས་ང་བཅས་ཀྱིས་ད་ལྟོ་ཏེ་དེ་སྦེ་བསྟན་དོ་ཟེར་ཞུ་དོ་ལགས། ད་ཨ་ནི་འབདཝ་ཅིན་ད་ང་བཅས་ཀྱི་ཀི་དེབ་ཀྱི་རྒྱབ་ཤོག་འདི་ཏེ་དེ་ལས་སྦོམ་ཤོས་ཨ་ནེམ་ཅིག་འོངམ་ཨིན་མས་ཟེར། ད་ཚད་གཞི་འདི་ཨིན་པ་ག་ལགས། ད་ཨ་ནི་སྦེ་འོང་ཚར་བའི་ཤུལ་ཤུལ་ལུ་ད་ང་བཅས་ག་ཅི་མི་དགོ་པས་ཟེར་སླབ་ད་ལུ་ད་ཨ་ནི་གི་སྦུག་གི་ཏེ་ཨ་ནི་མར་ཇིན་འདི་ཏེ་དེ་ལས་ཨ་ཙི་ཅིག་ཁ་རྐྱབ་གེ་སྨོ་ལགས། མར་ཇིན་ནང་ལུ་འགྱོ། ད་དེ་ལས་ཁོ་གི་མར་ཇིན་འདི་ད་ཊོབ་དང་ཏེ་དེ་ལས་བོ་ཊམ་འདི་དེ་སྦེ་ར་བཞག་འབད་ཞིནམ་ད་སྦེ་ཏེ་དེ་ལས་ཨ་ནི་ཨིན་སརཊ་འདི་ཡང་ཏེ་དེ་ལས་ཟི་རོ་བཟོ་བཏང་གེ་སྨོ་ལགས། ཟི་རོ། ཨའུཊ་སའིཌ་འདི་ཡང་ཏེ་དེ་ལས་ཟི་རོ་བཟོ། ཏེ་དེ་སྦེ་བཏང་གེ་ཟེར་ཞུ་དོ་ལགས། ད་ཨ་ནི་འབད་བའི་སྒང་ལས་ཏེ་ང་བཅས་སྨོན་ལམ་གྱི་དཔེ་ཆ་འདི་གི་ཏེ་དེ་ལས་རྒྱབ་ཤ་ཅིག་ཏེ་བཟོ་སྟེ་ཡི་ཟེར་ཞུ་དོ། ཏེ་ད་ལྟོ་ནཱ་སྨོན་ལམ་དཔེ་ཆ་ཟེར་སླབ་མས། དོན་ལུ་ངོ་མ་ཆོས་སྤྱོད་ཀི་དེབ་འབད་དེ་འབད་རུང་འདྲ། ཏེ་དེ་ལས་དེ་དང་དེ་ཚུན་པའི་གི་ཏེ་རང་གི་དཔྱད་རྩོམ་དང་རྩོམ་ཆོས་ཨིན་རུང་འདྲ། ཏེ་དེ་ལས་གཞུང་འགྲེལ་པ་དེ་ཚུ་ཨིན་རུང་འདྲ། ཏེ་དེ་ལས་བཟོ་ཐངས་འདི་ཨ་ནི་སྦེ་བཟོ་ནི་ཨིན་ཟེར། ད་ཨ་ནི་ཤོག་གུ་གི་ཚད་གཞི་འདི་ཨ་ནི་སྦེ་ལེན་ཚར་བའི་ཤུལ་ཤུལ་ལུ་ཏེ་དེ་ལས་ད་ཨ་ནི་འདི་ག་ཅི་ཨིན་སྨོ་ཟེར་སླབ་ད་ལུ་ཏེ་དེ་ལས་གདོང་ཤོག་འདི་ཨིན་ཟེར་ཞུ་དོ་ལགས། ད་ཨ་ནི་ཤོག་གུ་གི་གདོང་ཤོག་འདི་ཨིན་ཟེར། ད་ཨ་ནི་ང་བཅས་ཀྱི་པེ་ཇི་གི་ཀ་བར་པེ་ཇི་གི་ཏེ་དེ་ལས་གདོང་ཤོག་འདི་ཏེ་ག་འདི་ཨིན་སྨོ་ཟེར་སླབ་ད་ལུ་གདོང་ཤོག་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ད་གདོང་ཤོག་གི་ཧོང་ཏོ་ལུ་བཟོ་བཀོད་འབད་ནི་ཡོད་པ་ཅིན་ཏེ་དེ་ལས་ཨ་ནཱ་ལུ་ཏེ་གནང་ནི་ཨིན་ལགས། ད་དེ་ལས་ཨ་ནི་ག་ཅི་སྨོ་ཟེར་སླབ་ད་ལུ་ཏེ་དེ་ལས་རྒྱབ་ཤོག་ཨིན་ལགས། ད་ཨ་ནི་རྒྱབ་ཁ་གི་ཤོག་གུ་འདི་ཨིན་ལགས། རྒྱབ་ཁ་ཡོད་མི་གི་ཤོག་གུ་འདི་ཨིན་ཟེར་ཞུ་དོ་ལགས། ད་ཨ་ནི་འདི་སི་པའིན་ཟེར་སླབ་མི་འདི་ཨིན་ལགས། ད་སི་པའིན་ཟེར་སླབ་མི་འདི། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཨ་ནི་ནང་ལུ་ག་ཅི་བྲིཝ་སྨོ། ཏེ་དེ་ལས་མིང་བྲིཝ་ཨིན་པས། ད་དཔེ་ཆ་གི་མིང་ག་ཅི་ར་ཨིན་རུང་ཏེ་དེ་ལས་ཨ་ནཱ་ལུ་བྲིས་གནང་མི་ཨིན་པས་སྨོ་ལགས། ད་དཔེར་ན་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་སྨོན་ལམ་གྱི་རིམ་པ་ཟེར། ད་སྨོན་ལམ་གྱི་རིམ་པ་ཟེར། བཞུགས་སོ་ཟེར། ཏེ་དེ་ལས་ཨ་ནི་བཞུགས་ཟེར། ཡང་བཞུགས། གསོལ་ཟེར། ད་ཨ་ནི་བཟུམ་ཅིག་ཏེ་དེ་ལས་མིང་འདི་ནང་བྲིས། ཏེ་དེ་ལས་མགུ་ཡིག་འདི་ཚུ་ཡང་ཏེ་བྲི་རུང་བྲི། ཏེ་དེ་ལས་འདི་ད་རང་རང་སོ་སོ་གི་བཟོ་བཀོད་རྐྱབ་ད་གི་ཏེ་རང་རང་སོ་སོ་གི་ཨ་ནི་དེམ་ནང་བྲིས་ཡར་འོང་མས་ལགས། ད་འདི་གི་འབྲི་པ་པོ་གིས་ཏེ་དེ་ལས་རིག་རྩལ་དང་འཁྲིལ་ཞིནམ་ད་སྦེ་ཏེ་དེ་ལས་འགྱོ་ནི་བཟུམ་ཅིག་དེ་སྦེ་ཚོར་ཡི་ལགས། ད་ཨ་ནི་སྦེ་བྲི་ནི་ཨིན་ལགས། ད་དེ་ལས་ཨ་ནི་ཅོག་ར་གཅིགཔ་ཅིག་ཏེ་དེ་ལས་ང་བཅས་ཀྱིས་ཨ་ནཱ་ཨིགསི་པེནཌ་བཟོ་བཞག་མི་འདི་ནང་ལུ་ཡང་སྟོངམ་སྦེ་མ་ལུས་ནི་གི་དོན་དག་ལུ་ཏེ་དེ་ལས་ཅིག་འགྲིག་མས་པ་ལགས། ཏེ་ཨ་ནི་ཀོ་པི་ཅིག་བཟོ། ཏེ་དེ་ལས་ཁོ་རོ་ཊེཊ་འབད་བཏང་། ད་ཨ་ནི་ཁོ་ཨ་ནི་སྦེ་ཡོད་མི་འདི་ད་ཨ་ནཱ་ལུ་བཀལ་དགོཔ་ད་ལུ་ཁོ་བསྒྱིར་ཞིནམ་ལས་བཀལ་དགོཔ་ད་ལུ་ཏེ་བསྒྱིར་ནི་འདི་ང་བཅས་ཀྱིས་ཐབས་ལམ་ག་ཅི་བསྟེན་བསྒྱིར་ནི་སྨོ་ཟེར་སླབ་ད་ལུ་ད་ཁོ་སི་ལེཀཊ་རྐྱབ་བཞག་སྨོ་ཤིག་ལགས། ཏེ་དེ་ལས་ཨ་ནཱ་ལུ་མནན་འབད་བ་ཅིན་ཏེ་ཁོ་བསྒྱིར་ཡར་སོ་ཡི་པ་ལགས། ཏེ་ཨ་ནི་གི་ཐོག་ལས་སྦེ་ཏེ་བཟོ་ནི་ཨིན་ལགས། ད་ང་བཅས་ད་ཨ་ནི་སྦེ་འབདཝ་ད་ལུ་ཁོ་ནཱ་ལས་མར་བཀལ་འོངམ་ད་ལུ་ཡར་དང་མར་བཀལ་འོངམ་ད་ལུ་ཡང་ཏེ་ཐིག་ལེ་ཤ་ཅིག་ར་འཐེན་ནི་ལགས། ད་ཨ་ནི་ཐིག་འོངམ་ད་ལུ་ད་ཨ་ནི་ད་ལྟོ་ཡར་ལས་མར་དམརཔོ་འཐེན་ཡོད་མི་འདི་ཁོ་ཡར་དང་མར་གྱི་སྦུག་ཁྲོང་ཀྲིག་ཀྲི་ཡོད་པའི་ལོ་རྒྱུས་ཨིན་ལགས། ད་དེ་ལས་ཕར་དང་ཚུར་གྱི་སྦུག་ཁྲོང་ཕོག་པ་ཅིན་ད་ཨ་ནི་ཕར་དང་ཚུར་སྦུག་ཁྲོང་ཕོག་ནུག་ཟེར་གྱི་ཏེ་དེ་ལས་ཨ་ནི་དམརཔོ་གི་མདའ་ཅིག་ཏེ་དེ་ལས་འཐེན་འཐེན་འོང་ཟེར་ཞུ་དོ་ལགས། ད་ད་ལྟོ་ང་བཅས་ཀྱིས་ཨ་ནི་ཀྲིག་ཀྲི་སྦེ་མ་འཐེན་མི་འདི་ག་ཅི་སྦེ་མ་འཐེནམ་སྨོ་ཟེར་སླབ་ད་ལུ་ད་ལྟོ་ང་བཅས་ཨ་ནི་ཅིག་ཡོདཔ་སྨོ་ལགས། ཨ་ནི་གིས་ང་བཅས་ལུ་ཏེ་དེ་ལས་བར་ཆད་རྐྱབ་མས། ད་ཨ་ནི་འབད་ཞིནམ་ལས་བལྟཝ་བཟུམ་ཅིག་འབད་བ་ཅིན་ཁོ་ཤོག་གུ་འདི་སྦུག་ཁྲོང་ཕོག་མ་ཕོག་གི་ཏེ་དེ་ལས་ཨ་ནི་སློབ་དཔོན་ཅིག་ང་བཅས་ལུ་ལམ་སྟོན་ཅིག་ཏེ་དེ་ལས་ཁོ་སྦེ་འཐེན་རུང་འཐེན་འོང་ལགས། ད་ཨ་ནི་འབདཝ་ད་ལུ་ཤོག་གུ་འདི་གི་སྦུག་ཁྲོང་ཕོག་པའི་གི་ལོ་རྒྱུས་སྦེ་ཏེ་དེ་ལས་ང་བཅས་ལུ་ལམ་སྟོན་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་དེ་ལས་ཨ་ནི་ནང་ལུ་ད་ང་བཅས་ཀྱིས་པར་འདྲཝ་བཙུགསཔ་བཟུམ་ཅིག་འབད་བ་ཅིན་ཏེ་དེ་ལས་ཁྲོང་ཁྲོ་ར་ཨ་ནི་སྦེ་འགྱོ་སྦེ་ཏེ་དེ་ལས་པར་ལེན་རུང་ཡང་བཏུབ། དེ་མེན་པྲིནཊ་ཊུལ་བཙུགས་བཞག་ཞིནམ་ལས་ལེན་རུང་ཡང་བཏུབ་ཟེར་ཞུ་དོ་ལགས། ད་ཨ་ནི་སྦེ་སྦེ་ད་དེ་ལས་སྟོན་པའི་གི་སྐུ་པར་ཅིག་ལེན། ཏེ་དེ་ལས་ཨ་ནཱ་ལུ་བཙུགས་ཨིན་པས་ལགས། ད་ཨ་ནི་སྦེ་སྦེ་ད་ཨ་ནི་ཡང་ཏེ་དེ་ལས་སྦུག་ཁྲོང་ཏེ་དེ་ལས་ཨ་ནི་སྦེ་བཙུགས་གནང་། ཏེ་དེ་ལས་ཨ་ནཱ་ཧོངས་ལུ་ཡང་ཏེ་དེ་ལས་རང་གི་ཡི་གུ་བྲི་ནི་ཨིན་རུང་ག་ཅི་བྲི་ནི་ཨིན་རུང་ཏེ་དེ་ལས་རང་གིས་ཏེ་ཡི་སྦེ་ཏེ་དེ་ལས་བྲིས་གནང་མཛད་གནང་པ་ཅིན་བཏུབ་པས་སྨོ་ཤིག། ཏེ་དེ་ལས་དེ་མ་ཚད་ཀྱི་ད་ལྟོ་ཡང་ཏེ་དེ་ལས་ངེ་གི་ཀི་ཏབ་ཀྱི་ཀ་བར་འདི་གུ་ལུ་ཀ་ལར་ཅིག་ཏེ་དགོ་པས་ཟེར་ནི་གི་ཐུགས་བཞེད་གནངམ་བཟུམ་ཅིག་འབད་བ་ཅིན་ཏེ་ཨ་ནཱ་ལས་ཨ་ནི་རའིཊ་ཨེང་གཱལ་ཊུལ་ཟེར་སླབ་མས་སྨོ་ལགས། ཨ་ནཱ་ལུ་བྱོན། ཏེ་དེ་ལས་རའིཊ་ཨེང་གཱལ་ཅིག་ཏེ་ཨ་ནཱ་ལུ་ཌོ་འབད་བཏང་ནི་ལགས། རའིཊ་ཨེང་གཱལ་ཅིག་ཌོ་འབད་བཏང་ཞིནམ་ལས་ཏེ་ཨ་ནཱ་ལུ་ཏེ་དེ་ལས་ཚོན་ཅིག་ཏེ་ང་བཅས་ར་གིས་བཏང་བཏང་ནི་ཨིན་ལགས། ཚོན་ག་ཅི་བླུག་ནི་ཨིན་ན། ཏེ་དེ་ལས་རང་གིས་ནང་ཁ་རྐྱབ་སྦེ་ད་ཨ་ནཱ་ལུ་བྱོན། ཏེ་དེ་ནང་ལས་ད་ཚོན་ཁྲ་འདི་ཏེ་དེ་ལས་ཨ་ནི་བཟུམ་ཅིག་ཏེ་བཞག་ནི་གི་ཐུགས་འདོད་གནང་པ་ཅིན་ཏེ་དེ་ལས་ཨ་ནི་སྦེ་སྦེ་ཏེ་ཚོན་ཁྲ་འདི་བཏང་། ཏེ་དེ་ལས་ཁོ་ཕར་ཨེ་རེནཇ་ནང་ལུ་འགྱོ། ཏེ་དེ་ལས་བེཀ་རྐྱབ་བཏང་པ་ཅིན་ཏེ་ཁོ་ཕར་རྒྱབ་ཁར་ཏེ་དེ་སྦེ་ཡར་འགྱོ་མས་སྨོ་ཤིག་ལགས། ཏེ་ཧིང་སངས་ས་སྦེ་ཏེ་དེ་ལས་དེ་སྦེ་མཐོང་ཚུགས་པས་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ད་ཡི་གུ་གི་ཀ་ལར་འདི་མི་བཏུབ་པས། ཀ་ལར་བཟོ་དགོ་པས་ཟེར་མནོ་བ་ཅིན་ཏེ་དེ་ལས་ང་བཅས་ཀྱིས་ཨ་ནི་གུ་སི་ལེཀཊ་ནེམ་ཞིནམ་ལས་ཌབལ་ཀི་ལིཀ་རྐྱབ་པ་ཅིན་ཏེ་དེ་ལས་ཕར་དེ་སྦེ་འགྱོ་བཏུབ། ཏེ་དེ་མེན་པར་སྦེ་སྦེ་ཐལ་མོ་ཅིག་རྐྱབ་ཅིན་འགྱོ་བཏུབ་དགོ་པ་ཅིན་ཏེ་ཨ་ནི་ཊེགསི་ཊུལ་ཊའིཔ་ཊུལ་འདི་ནང་ལུ་འགྱོ། ཏེ་ཨ་ནི་ནེམ་པ་ཅིན་ཁོ་ཐལ་མོ་ཅིག་ནང་ལུ་ཏེ་དེ་ལས་འགྱུར་བཅོས་འབྱུང་ལགས། ད་ཨ་ནི་གདམ་ཁ་རྐྱབ་བཞག་སྦེ་ཏེ་ཀོན་ཊོལ་ཨེ་ནེམ་སྦེ་ཀི་བོཌ་གུ་ལས་ཏེ་དེ་ལས་ཡི་གུ་གི་ཀ་ལར་འདི་ཏེ་དེ་ལས་ང་བཅས་ཀྱིས་ཀ་ལར་དཀརཔོ་ཅིག་དགོ་པ་ཅིན་ད་ལྟོ་ཨ་ནཱ་ལུ་ཀ་ལར་དཀརཔོ་འདི་མིན་འདུག་པ་སྨོ་ཤིག་ལགས། ད་ང་བཅས་ཀྱིས་ཀ་ལར་དཀརཔོ་ཨ་ནི་པེ་པར་ཀ་ལར་ཟེར་མི་འདི་བཞགཔ་བཟུམ་ཅིག་འབད་བ་ཅིན་ཏེ་མི་བཏུབ་ཟེར་ཞུ་དོ་ལགས། ཏེ་དེ་གིས་སྦེ་ང་བཅས་ཀྱིས་ཀ་ལར་དཀརཔོ་འཐེན་མི་བཏུབ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ནང་ལུ་ཅིག་ཨ་ནི་ནང་ཌབལ་ཀི་ལིཀ་ནེམ་སྦེ་ད་ཨ་ནཱ་ལས་དཀརཔོ་བཟོ་དགོ་རུང་བཏུབ་པས་ལགས། ད་ཨ་ནི་འབད་བ་ཅིན་ང་བཅས་ཡི་གུ་འདི་དཀརཔོ་སྦེ་འཐེན་འོང་ལགས། ཏེ་དེ་ལས་དེ་བཟུམ་སྦེ་ར་དེ་ནང་ལུ་བྱོན་ཏེ་ཡང་ཏེ་དེ་ལས་དཀརཔོ་ད་དཀརཔོ་ཅིག་ཡར་འཐེན་ཏེ་འོང་པ། ཏེ་ཨ་ནཱ་ལུ་བྱོན་ཏེ་དེ་ལས་དཀརཔོ་ད་ཨ་ནི་སྦེ་བཟོ། ཏེ་དེ་ལས་ཨ་ནཱ་ཧོངས་ལུ་ཏེ་དེ་ལས་ད་ཀི་དེབ་འདི་གི་སྐོར་ལས་ཏེ་ལོ་རྒྱུས་འདྲ་མི་འདྲ་བྲི་ནི་ཡོད་རུང་དེ་མེན་པར་སྦེ་ཏེ་དེ་ལས་རི་མོ་འདྲ་མི་འདྲ་བཙུགས་རུང་བཏུབ་པས་ལགས། ཏེ་དེ་ལས་ཨ་ནཱ་ལུ་བྱོན་པི་ལེསི་བྱོན་ཏེ་ཨ་ནི་ལས་ཨ་ནཱ་ལས་ད་དཔེ་བཟུམ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་རི་མོ་ཡོད་པ་ཅིན་ད་ཨ་ནི་སྦེ་སྦེ་ད་ཨ་ནི་ཏེ་དེ་ལས་ནེམ་བཏང་པ་ཅིན། ད་ཨ་ནི་བཟུམ་ཚ་སུ་ཅིག་སྦེ་ཏེ་དེ་ལས་གནང་ནི་ཨིན་པས་ལགས། ད་ཨ་ནི་སྦེ་སྦེ་ཏེ་དེ་ལས་ཏེ་ཀི་དེབ་ཀྱི་ཀ་བར་གྱི་ཅིག་ཏེ་སྨོན་ལམ་གྱི་རིམ་པ་བཞུགས་སོ་ཟེར། ད་ཨ་ནི་ཀ་བར་གྱི་ཆ་ཚང་ཅིག་ཏེ་ཨ་ནི་སྦེ་བཟོ་ནི་ཨིན་པས་ལགས། ད་ནང་ཚན་ནང་གི་བཟོ་བཀོད་འདི་མི་རང་རང་སོ་སོ་གི་ཏེ་དེ་ལས་རིག་རྩལ་དང་འཁྲིལ་ཞིནམ་ལས་སྦེ་མ་འདྲཝ་མ་འདྲཝ་ཏེ་དེ་སྦེ་ཡར་འགྱོ་ལགས། ད་ཨ་ནི་སྦེ་ག་ར་བཟོ་ཚར་བའི་ཤུལ་ཤུལ་ལུ་ཏེ་དེ་ལས་ཨེགསི་པོརཊ་འབད་ནི་ཨིན་ལགས། ཨེགསི་པོརཊ་གུ་མནན། ནེམ་ཚར་ཡི་ཟེར་ཞུ། ཏེ་ང་བཅས་པེག་མ་བརྒྱབ་པར་ཞིནམ་ལས་ཏེ་དེ་ལས་ཨེ་ཌོབ་PDF པི་རིནཊ་གུ་མནན། སེབ་རྐྱབ། སེབ་རྐྱབ་ཚརཝ་ད་ལུ་ད་ཨ་ནི་ནང་ལུ་གནད་འགག་ཅིག་ཡོད་ལགས། ཏེ་གཞན་འདི་ག་ཅི་ཡང་མ་འདྲཝ་བཏུབ་པས། ཏེ་ཨ་ནི་ཨིན་ཅི་མིན་ཅི་ཨ་ནི་གུ་ལུ་བཀལ་ཞིནམ་ལས་བཞག་དགོ་ཟེར་ཞུ་དོ་ལགས། ག་དེམ་ཅིག་སྦེ་ཨ་ནི་གུ་བཀལ་ཡར་སོངམ་བཟུམ་ཅིག་འབད་བ་ཅིན་ང་བཅས་ནང་ལུ་པེཇ་གསུམ་ཡོདཔ་སྨོ་ལགས། ཏེ་ཨ་ནི་འབད་ནི་འདི་གིས་པེཇ་གསུམ་འདི་སོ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 ་སྦེ་ཐོན་ཐོན་འོང་ལགས། ཏེ་ཨ་ནི་ནང་ལུ་བཀལ་ཡར་སོང་པ་ཅིན་ཏེ་པེཇ་གསུམ་ཆ་ར་གཅིག་སྦེ་ཐོན་ཐོན་འོང་ལགས། ཨ་ནི་སྦེ་སྦེ་འབད་ཚར་བ་ཅིན་ང་བཅས་ཨ་ནི་བཟོ་ཚར་ཡི་པ་སྨོ་ལགས། ཨ་ནི་སྦེ་སྦེ་ད་ནཱ་ལུ་བལྟཝ་བཟུམ་ཅིག་འབད་བ་ཅིན་ད་ཨ་ནི་ཨིན་པས་ལགས། ད་ཨ་ནི་གུ་མནན་པ་ཅིན་ཨ་ནཱ་པི་རི་བིའུ་ཨ་ནཱ་འབད་འོང་། ད་ནཱ་ཀི་དེབ་ཀྱི་པགས་པ་འདི་ཏེ་དེ་ལས་ཨ་ནེམ་ཅིག་སྦེ་ཏེ་དེ་ལས་ཤར་འོང་ནི་ཨིན་མས་ཟེར་ཞུ་དོ་ལགས། ད་ཨ་ནི་སྦེ་ང་བཅས་ཀྱིས་སྦྱོང་བརྡར་ཅིག་ཏེ་དེ་ལས་ནཱ་གནང་མཛད་གནང་ཟེར་ཞུ་དོ། བཀའ་དྲིན་ཆེ་ལགས།